དགའ་ཏོང་ཏོ་སྐྱིད་ཏོང་ཏོ་སྦེ་ད་ཨ་ནི་སྦེ་སྡོདཔ་ད་ལུ་ང་བཅས་ཀླུ་འདི་ཚུ་གིས་ན་ནི་ཚ་ནི་སྟབས་མ་བདེཝ་ཤི་ནི་ཟེར་མི་འདི་སེམས་ཁར་རྩ་ལས་དྲན་ནི་མེད་ཟེར་སླབ་མས། ད་རིས་འབདན་དྲན་ཡི་ཟེར་མས། ང་བཅས་ཆ་ཁྱབ་ལུ་སྟབས་མ་བདེཝ་འདི་ཨ་ནི་སྦེ་བྱུང་ནི་ཨིན་མས། ན་ཚ་སྡུག་བསྔལ་ཟེར་མི་འདི་ཨ་ནི་སྦེ་བྱུང་ནི་ཨིན་མས། རྒྱུ་ནོར་ལོངས་སྤྱོད་ཡོད་རུང་ཕན་ཐོགས་ག་ནི་མིན་འདུག་ཟེར་མི་འདི་ད་ད་རིས་དྲན་ཡི་ཟེར་མས། དེ་མེན་པ་ཅིན་ད་ཏེ་མ་ཉི་མ་བླ་མ་གིས་ཆོས་གསུངས། མི་རྟག་པའི་ངོ་སྤྲོད་རྐྱབ། ད་ཨ་ནི་སྦེ་སྡུག་བསྔལ་གྱི་ངོ་སྤྲོད་རྐྱབ་ས་ཅི་རུང་ར་བླ་མའི་གི་བཀའ་འདི་བླ་མ་གིས་གསུངས་མི་གི་ཆོས་འདི་ང་བཅས་ཀྱིས་དྲན་ར་མི་དྲན་ཟེར། ད་ད་རིས་འབདན་བླ་མ་གིས་གསུངས་མི་གི་ཆོས་ཨ་ནི་མི་རྟག་པ་ལོ་ཏེ་སྙིང་པོ་མེད་ལོ་ཟེར་མི་ཟེར་ད་རིས་དྲན་ཡི་ཟེར། ད་དྲན་ས་ཅི་རུང་ར་ད་ཏེ་བློ་གིས་བསྐྱེད་ས་ཅི་རུང་ར་ད་ཕྱིསཔ་ཨིན་པས་ཟེར། ཨ་ནི་བཟུམ་སྦེ་ད་དཔེ་བཞགཔ་ཨིན་མས་ལགས། དེ་བཟུམ་སྦེ་རང་གི་གོང་དཔོན་འདི་གིས་རང་ལུ་བཀའ་དྲིན་བསྐྱངས། རང་ལུ་གསོལ་རས་གནང་། རང་གི་སྐྱིད་སྡུག་གཟིགས་མི་འདི་རང་ལུ་སྟབས་མ་བདེཝ་མ་ཐོན་པ་ཅིན་གོངམ་བཀའ་དྲིན་ཆེ་ཟེར། གོངམ་འདི་གིས་ང་ལུ་རྒྱབ་དང་དཔུང་གཉེན་མཛད་ཅི་ཟེར་མི་འདི་སེམས་ཁར་རྩ་ལས་མི་དྲན་ཟེར། ཨ་ནི་བཟུམ་སྦེ་ཏེ་ནཱ་ལས་མར་དཔེ་ལེ་ཤ་འདུག་ལགས། ད་ཕྱུགཔོ་དང་སྤྱང་ཀ་ཟེར་བའི་སྐབས་སུ་ལས་ཝའི་ད་ཨ་ནི་ཕྱུགཔོ་འབད་བ་ཅིན་དགའ་སྤྲོ་ཨ་ནེམ་ཅིག་འདུག་སྨ་རེ་ཟེར། སྤྱང་ཀ་འབད་བ་ཅིན་སྟབས་མ་བདེཝ་ཨ་ནེམ་ཅིག་འདུག་སྨ་རེ་ཟེར་མི་འདི་མི་ཕྱུགཔོ་འདི་ཚུ་གིས་རང་སྟབས་མ་བདེཝ་མ་ཐོན་པ་ཅིན་རྩ་ལས་མི་ཤེས་ཟེར་སླབ་མས་ལགས། ད་ཨ་ནི་མི་ཕྱུགཔོ་འདི་ཚུ་གིས་རང་ལུ་སྟབས་མ་བདེཝ་ཐོན་པ་ཅིན་ཝའོ་ཕྱུགཔོ་ཟེརཝ་ད་ལུ་སྟབས་མ་བདེཝ་ཨ་ནི་འདུག། སྤྱང་ཀ་ཟེར་བ་ཅིན་དེ་ལུ་སྟབས་མ་བདེཝ་ཨ་ནི་འདུག་ཟེར་མི་འདི་ཏེ་ཤེས་ཡི་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ཚུ་ག་ར་ང་བཅས་ལུ་བྱུང་ཚར་ཡི། ད་འདི་ཚུ་ག་དེ་སྦེ་འབདཝ་དྲག་ག་གུ་དེ་སྦེ་འབདཝ་དྲག་ག། ད་ཨ་ནི་གི་དེ་ལས་ཏེ་ཕྱག་ལཱ་གནང་ནི་དེ་གི་བཀའ་ལན་ཅིག་ད་ཀླུ་ཡི་རྒྱལ་པོ་གཙུག་ན་རིན་ཆེན་ཁྱོད་ཀྱི་ཁ་ཐུག་ལས་དེ་ལས་ཨ་ནི་གསུང་བཀའ་དྲིན་བསྐྱང་གནང་ཟེར་ཏེ་ད་ཨ་ནི་སྦེ་ཞུཝ་ཨིན། ད་ཞུཝ་ད་ལུ་ད་དེ་ལས་ཏེ་ཀླུ་ཡི་རྒྱལཔོ་ཏེ་གཙུག་ན་རིན་ཆེན་འདི་གིས་ཏེ་ལན་འདི་དེ་སྦེ་གསུངས་མི་ཨིན་ཟེར་མས། ཡ་ཧ་གོ་ཡི་ཧ་གོ་ཡི་ཟེར། ཁྱོད་ཀྱིས་གསུངས་མི་ཁྱོད་ཀྱིས་ཞུ་མི་འདི་ང་གིས་ལེགས་ཤོམ་སྦེ་ར་གོ་ཡི་ཟེར། ཨ་ཁ་ཁ་ཟེར་ཏེ་ད་ལྟོ་ཨ་ནི་གི་ན་ཚ་འདི་དང་སྟབས་མ་བདེཝ་འདི་ཁོ་ལུ་མ་བྱུང་དོ་ཨིན་མས། ཏེ་ཁོ་ལུ་ཁོ་རྒྱལཔོ་འབད་ནི་འདི་གིས་ཁོ་གི་ཕོ་བྲང་འབད་རུང་མཐུན་རྐྱེན་འབད་རུང་ག་ཅི་ར་འབད་རུང་ར་སྤྱིར་བཏང་འོག་གི་ཁོ་དྲག་ནི་འདི་གིས་གཞན་ལུ་ཀླུ་གཞན་ལུ་སྟབས་མ་བྱུང་། དེ་ལས་ཁོ་ལུ་མ་བྱུང་མས། སྤྱིར་བཏང་ཀླུ་སྤྱིར་བཏང་འོག་འདི་བསོད་བདེ་བསོད་ནམས་འདི་ཁོ་ཆེ་ནི་འདི་གིས་གཞན་ལུ་སྟབས་མ་བདེཝ་བྱུང་མི་འདི་ཁོ་ལུ་མ་བྱུང་ནི་འདི་གིས་ད་ཁོ་གིས་གསུངས་མི་ཨིན་ཟེར་མས། ཡ་ཨ་ཁ་ཁ་ཝའི་ཟེར། ད་དེ་བཟུམ་གྱི་སྟབས་མ་བདེཝ་ཅིག་དེ་ལས་ཏེ་བྱུང་ཆོགཔ་འདྲཝ་འོང་ཟེར། ད་དེ་ཏེ་ཨིན་མས་ཟེར། ད་ང་བཅས་ར་གི་དཔེར་ན་བྱ་བཟུམ་ཅིག་ཆགས་དགོ་པ་ཅིན་ཏེ་བྱ་ཆགས་སའི་གི་ཤིང་མཐོ་ག་ཅི་ར་འབད་རུང་ཅིག་དགོ་ཟེར་མས། ད་ཨ་ནི་མེདཔ་བཟུམ་ཅིག་འབད་བ་ཅིན་ཏེ་བྱ་འདི་ས་ཁར་ལུ་རྩ་དང་སྤུ་ལས་ར་ཏེ་མི་འབབ་ཟེར་ཨིན་པས་ལགས། བྱ་འདི་མར་ཆགས་སོངམ་ད་ལུ་བྱ་འདི་ལུ་རྐྱེན་སྟབས་མ་བདེཝ་ཅིག་མེད་པ་ཅིན་ཏེ་བྱ་འདི་ནམ་མཁའ་ལུ་འཕུར་ནི་ལུ་འཕུར་ར་མི་འཕུར་ཟེར་མས། དོན་དག་ག་ནི་མེད་པར། དེ་བཟུམ་སྦེ་རྟ་ཨིན་མས་ལགས། རྟ་ལུ་འདྲོག་མ་སྟོན་པ་ཅིན་ང་བཅས་སླབ་སྟེ་འདུག་པ་སྨོ་ལགས། དེ་ལས་ཏེ་གནམ་ལས་བྱ་མ་འཕུར་རྒྱལ་པོའི་རྟ་འདྲོག་དགོ་མི་ཟེར། རྒྱལ་པོའི་རྟ་མ་འདྲོག་རྒྱལཔོ་ཕྱི་ལས་འབོ་ཏོ་རེ་དགོ་མི་ཟེར་དཔེ་བཟུམ་འདི་ཨིན་མས་ལགས། ཨ་ནི་བཟུམ་སྦེ་འཛམ་བུ་གླིང་གི་ཨ་ནི་དེ་གི་ས་ཆ་ནང་ལས་སྟབས་མ་བདེཝ་ཅིག་མ་བཟོ་བ་ཅིན་འཛམ་བུ་གླིང་གི་མི་བཟུམ་ཅིག་གིས་འཛམ་བུ་གླིང་ནང་སྡོད་མི་འདི་ཚུ་གིས་སྟབས་མ་བདེཝ་ཅིག་མ་བཟོ་བ་ཅིན་ང་བཅས་ཀྱི་ཀླུའི་ཡུལ་ལུ་དེ་བཟུམ་གྱི་ལྟས་ངན་པ་དང་ན་ཚ་སྡུག་བསྔལ་འདི་ཏེ་འཁོར་ར་མི་འཁོར་འོང་ཟེར། ད་ཨ་ནི་འཛམ་བུ་གླིང་གི་མི་འདི་ཚུ་གིས་མཚོ་འདི་ནང་ལུ་སྟབས་མ་བདེཝ་ཅིག་འབདཝ་ཨིན་ཟེར། ད་ཨ་ནི་ལས་བརྟེན་ཞིནམ་ལས་ང་བཅས་འོག་གི་ཀླུ་འདི་ཚུ་ལུ་དེ་བཟུམ་གྱི་ན་ཚ་སྡུག་བསྔལ་འདི་འཁོརཝ་ཨིན་པས་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཆ་ཁྱབ་ཀྱིས་མཁྱེན་དགོ་མི་འདི་ང་བཅས་ཀྱི་ཀླུ་འདི་ལུ་ཕར་ད་ཨ་ནི་བཟུམ་སྦེ་གནོདཔ་བཀལ་བ་ཅིན་ད་ཀླུ་འདི་ལུ་འདྲ་མ་འདྲ་ལེ་ཤ་ཡོད་ནི་འདི་གིས་དཀར་ཕྱོགས་ལ་དགའ་བའི་ཀླུ་ཆོས་འབད་སྡོད་མི་ཀླུ་འདུག་པ། ཨ་ནི་འདི་ཚུ་གིས་འབད་བ་ཅིན་ཚུར་ད་གནོདཔ་མི་བཀལ་ཟེར་སླབ་མས་ལགས། ཁོང་ར་གིས་ཨ་ནི་གི་སྟབས་མ་བདེཝ་འདི་སེལ་ནི་གི་ཐབས་ཤེས་འདྲི་ནི་མ་གཏོགས་ཅིག་ལུ་ང་བཅས་ཀྱི་འགྲོ་བ་མི་ལུ་ཚུར་གནོདཔ་མི་བཀལ་ཟེར་མས། ད་ཀླུ་འདི་ལུ་ཆོས་འབད་མི་མ་ཡིན་པའི་གི་ཀླུ་གདོལ་པའི་རིགས་ལོ་རྗེ་རིགས་ལོ་དམངས་རིགས་ལོ་ཟེར་འདྲ་མ་འདྲ་ཡོད་ནི་འདི་གིས་ཏེ་ང་བཅས་ཕར་ད་ཅིག་གནོདཔ་བཀལ་བ་ཅིན་ཁོང་གིས་ཚུར་ད་འདི་ལྔ་དང་དྲུག་གནོདཔ་བཀལ་ཡི་ཟེར་མས། ཏེ་ང་བཅས་བ་ཁོང་ནུས་པ་ཆེ་ནི་འདི་གིས་ད་ཨ་ནི་ཀླུ་གསརཔ་ད་གིས་ཤེས་ཟེར་མི་ནང་ཨ་ནི་སྨོ་ལགས། ཀླུ་ལུ་འདྲ་མ་འདྲ་ཨིན། ཨ་ནི་འབད་ནི་འདི་གིས་ད་ལྟོ་ཁོང་ཀླུ་དཀར་ཕྱོགས་སྐྱོང་སྐྱོང་ཡི་གི་ལྷ་ཀླུ་འབད་ནི་འདི་གིས་ཏེ་ཁོང་གིས་ཐེངས་མ་གཅིག་པོ་ཚུར་ད་གནོདཔ་མི་བཀལ། ད་དམིགས་བསལ་སྦེ་ར་དེ་ལས་ཀླུ་གི་གཙུག་ན་རིན་ཆེན་འདི་གིས་གསུངམ་ཨིན་པས། སྤྱིར་བཏང་གི་ཨ་ནི་འཛམ་བུ་གླིང་གི་མི་གི་ཏེ་སྟབས་མ་བདེཝ་ཅིག་གིས་སྦེ་ར་ང་བཅས་ལུ་ཨ་ནི་སྟབས་མ་བདེཝ་བཟོ་ཡི་ཟེར། དེ་གི་ནང་དོན་ཉིད་ལས་ད་རེས་ཀྱི་ལྟས་འདི་ལུ་བལྟ་བ་ཅིན་གནམ་མེད་ས་མེད་ལྟས་སྦོམ་དྲགས་གནམ་མེད་ས་མེད་མཐུ་དང་ནུས་པ་ཡོད། ང་བཅས་ལུ་སྟབས་མ་བདེཝ་ན་ཚ་གནམ་མེད་ས་མེད་ཤུགས་སྦེ་འཁོར་འོང་མི་ཅིག་ཨིན་པས། ད་ཨ་ནི་བཟུམ་ཅིག་འབད་བ་ཅིན་བལྟ་བ་ཅིན་ད་ ད་འཛམ་བུ་གླིང་ནང་ལུ་མི་ཕལ་པ་ཅིག་གིས་འབད་བོ་གི་ལཱ་འདི་མེན་མས། འཛམ་བུ་གླིང་ནང་ལུ་མི་ནུས་པ་ཡོད་མི་ཅིག་གིས་ར་འབད་འབད་བོ་གི་ལཱ་བཟུམ་ཅིག་ར་འདུག་ཟེར། འཛམ་བུ་གླིང་གི་མི་ནུས་པ་ཡོད་མི་ཅིག་གིས་ར་འབད་བོ་ལཱ་ཅིག་འདུག། དེ་འབད་ནི་འདི་གིས་གཞན་དེ་བཞིན་དེ་བཟུམ་གྱི་སྟབས་མ་བདེཝ་སྦོམ་འདི་ང་བཅས་ཀླུ་ལུ་འོངམ་ར་མེད་ཟེར། ད་འཇིག་རྟེན་གྱི་དཔྱེ་གཏམ་ལུ་དེ་སྦེ་སླབ་ནི་ཡོད་ཟེར་སླབ་མས་ལགས། གདོན་ཁ་ཐོན་རནམ་ད་ལུ་དེ་ལས་ཏེ་མོམ་མཁྱེན་མི་གི་གསུང་སྐད་འདི་ཚུ་སྐད་འདི་ཚུ་འགག་འགྱོ་ཡི་ཟེར། དེ་བཟུམ་སྦེ་ག་ཅི་ལོ་ཞལ་ཐང་བརྐྱང་རནམ་ད་ལུ་ཏེ་དཔེ་འབད་བ་ཅིན་ང་བཅས་ར་ལག་པ་གི་ཀ་ཡི་བཟུམ་ཅིག་ཤོར་ནི་བཟུམ་ཨ་ནི་བརྐྱང་རནམ་ད་ལུ་དེ་ལས་ཏེ་སྦྱིན་པའི་གི་བདག་པོ་འདི་གིས་ལགཔ་བདའ་ཡི་ཟེར་སླབ་དོ་བཟུམ་སྦེ་ཏེ་དཔེ་ཨ་ནི་བཟུམ་ལེ་ཤ་འདུག་ལགས། ན་ཐེ་དེ་ལས་ཏེ་འཇུ་རནམ་ད་ལུ་གྱི་ཐ་བདའ་ཟེར། དེ་ལས་ཏེ་དེ་བཟུམ་སྦེ་ན་ཐེ་ཟ་རནམ་ད་ལུ་མང་ཁེ་འབུལ་ཟེར་སླབ་དོ་བཟུམ་སྦེ་ཏེ་དེ་ཚུ་ག་ར་ཨ་ནི་སྦེ་ཨིན་ཟེར་མས་ལགས། ད་དེ་ཚུ་ང་བཅས་ཀྱི་ཀླུ་ལུ་བསོད་བདེ་བསོད་ནམས་སྐམ། ཡང་ཅིན་མ་ཅིན་དེ་ལུ་ག་ཅི་ཅིག་འབད་ནི་གི་དེམ་ཅིག་ཨིན་ར་ཨིན་ཟེར་ཨ་ནི་བཟུམ་ཅིག་སླབ་མས་ལགས། ད་དེ་ག་དེ་སྦེ་ཨིན་ན་ཏེ་གུ་དེ་སྦེ་ཨིན་ན་ཏེ་ང་བཅས་ཀྱིས་ང་གིས་རྩ་ལས་ར་ཧ་གོ་མ་ཚུགས་ཟེར། ག་ཅི་གི་རྐྱེན་ལས་བརྟེན་ཏེ་གིས་སྦེ་བྱུང་བྱུངམ་ཨིན་ན་ཟེར་ཏེ་ང་གིས་ཧ་མི་གོ་ཡི་ཟེར་སླབ་མས། ད་འདི་ཧ་གོ་ནི་གི་དོན་དག་ལུ་དེ་ལས་མོམ་མཁྱེན་མངོན་ཤེས་ཅན་དེ་ལས་ཏེ་རྩིསཔ་ཨ་ནི་འདི་ཚུ་འབོ་ཞིན་ན་དེ་ལས་ཏེ་ཁོང་ཡོད་དོ་མས་ལགས་ཀླུ་གི། ད་ཨ་ནི་འདི་ཚུ་ལུ་ཏེ་མོམ་མཁྱེན་པོ་མོ་བཏབ་བཅུག་རྩིསཔ་པོ་རྩིས་བཏབ་བཅུག་གི་སྦེ་ད་ཨ་ནི་སྦེ་འབད་ནི་མ་གཏོགས་ཅིག་ལུ་གཞན་ང་བཅས་ཀྱི་ཀླུ་གི་ཁོང་གིས་མཐོང་དོ་མས། ཏེ་ཁོང་གིས་ག་ཅི་འབདཝ་ཨིན་ན་གུ་ཅི་འབདཝ་ཨིན་ན་ཧ་ལམ་ཅིག་ཁོང་གིས་མཐོང་ནི་དེ་གིས་ཨིན་རུང་ར་ཏེ་གུ་རུ་རིན་པོ་ཆེ་གིས་བཏང་ད་འབད་ནི་དེ་གིས་ཏེ་གུ་རུ་འདི་གོངམ་སྦེ་ཁོང་འོགམ་འབད་ནི་དེ་གིས་དེ་ལས་མར་ལས་ཡར་ད་མཐོང་མི་ཚུགས་ཟེར་མས་པ། ཁོང་གིས་ཁོང་ལུ་དེ་ཚུན་ཚོད་མཐོང་ནི་གི་ནུས་པ་མེད་ཟེར་མས། དེ་འབད་ནི་དེ་གིས་ད་མོ་བཏབ་དགོ་པས་རྩིས་བཏབ་དགོ་པས། རྒྱུ་དང་རྐྱེན་ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན་དེ་ལུ་ཐབས་བཟློག་ཐབས་རིམ་གྲོ་དེ་ལས་ཏེ་ག་ཅི་ཐབས་ཤེས་ག་ཅི་ཡོད་ག་ང་བཅས་ཀྱིས་མི་ཤེས་པས་ཟེར། ད་དེ་འབད་ནི་དེ་གིས་ལས་གཏེར་དམར་ཤོད་ཟེར་མི་དེ་གི་ས་ཆ་ནང་ལུ་དམར་མོ་རྡོ་རྗེ་ང་ཡ་ཟེར་ལྷ་མོ་ཅིག་ཡོད་དོ་མས། ཏེ་ཀླུ་དང་མཐུན་ལམ་ཡོད་མི་གི་ཨ་ནི་ཡོད་ཟེར། ད་མོ་ཨ་ནི་གི་ལྷ་མོ་དེ་མོ་བཏབ་དགོ་རུང་ཆ་ཨ་ནི་འབད་ཟེར་ཅི་རུང་དེ་གི་ཏེ་བདག་པོ་ཟེར་དེ་གི་མཐོ་ཤོས་དེ་གི་ཡོད་ན་མེད་ན་མཁས་པ་དེ་ར་མོ་ཨིན་ཟེར། ད་ཨ་ནི་མོ་ང་བཅས་ནཱ་ཀླུ་རྗེ་རིགས་ཟེར་མི་འདི་དང་གཅིག་ཁར་ལུ་གཉེན་ཚན་ཨིན་ཟེར་མས། གཉེན་ཏེ་མོ་བར་གྱི་གཉེན་ཨིན་དོ་མས། ཨིན་ཟེར་ཅི་རུང་ར་གཉེན་ཀླུ་དང་རྐྱབ་སྡོད་མི་ཅིག་ཨིན་ཟེར། ཏེ་དེ་འབད་ནི་དེ་གིས་མོ་ང་བཅས་ཀླུ་དང་གཅིག་ཁར་ལུ་གནམ་མེད་ས་མེད་འབྲེལ་བ་ཡོད། དེ་འབད་ནི་དེ་གིས་ད་ང་བཅས་ཀྱིས་ག་ཅི་འབད་དགོཔ་ཨིན་ན་གུ་ཅི་འབད་དགོཔ་ཨིན་ན་བལྟ་ནི་གི་དོན་དག་ལུ་མོ་ད་ལྟོ་ར་ཨིན་ཅི་མིན་ཅི་ནཱ་གདན་དྲངས་ཞིན་ན་སྦེ་ཅིག་ཀླུ་ག་འབད་རུང་ཅིག་སོང་ཞིན་ན་སྦེ་མོ་འབོ་སོང་ཟེར། ད་དེ་མེནམ་བཟུམ་ཅིག་འབད་བ་ཅིན་གཅིག་ཨ་ནི་སྦེ་ཟེར། དེ་ལས་གཅིག་གི་ཁ་ཐུག་ལས་ད་དེ་ལས་ང་བཅས་རའི་གི་ཀླུ་གི་དེ་ལས་ཏེ་དབང་ཚད་ཡོད་མི་གི་འགོ་དཔོན་ཆ་ཁྱབ་ཨ་ནི་གཅིག་ཁར་འཛོམས་ཞིན་ན་སྦེ་དེ་ལས་ཏེ་གྲོས་བསྡུར་འབད་ནི་ཨིན་ཟེར། ལྔ་ལྡན་ཀླུ་ཡི་སྡེ་ཚན་ཡོད་དོ་མས་ལགས། ཀླུ་འདི་ལུ་མར་ཨ་ནི་ནང་ལུ་ཚོགས་མ་གྲོལ་བར་ཡོད་མི་གི་ཀླུ་ཏེ་སྡེ་ཚན་ལྔ་ཡོད་དོ་མས། སྡེ་ཚན་སྦོམ་སྦེ་ཨ་ནི་ནང་གི་འགོ་དཔོན་འདི་ཚུ་འབོ་ཞིན་ན་སྦེ་དེ་ལས་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་གི་བསྟུན་གྲོས་རྐྱབ་ཟེར། ད་ང་གིས་སླབ་མི་འདི་གོ་བ་ཅིན་དེ་ལས་ཏེ་སེམས་ཁར་བཞག་ཟེར། ད་ང་གིས་སླབ་མི་གི་བློ་འདི་མ་དགའ་ཆ་འཇོག་མེད་པ་ཅིན་ཉན་དགོཔ་མེད་ཟེར། ཁྱོད་ཀླུ་ཆ་ཁྱབ་ཀྱི་ཀླུ་གི་འཁོར་ཆ་ཁྱབ་ཀྱི་སེམས་ཁ་ལུ་ཨ་ནི་བཞག་ཟེར། ཀླུ་གཙུག་ན་རིན་ཆེན་འདི་གིས་ཏེ་ཨ་ནི་སྦེ་གསུངམ་ད་ལུ་ད་དེ་ལས་ཏེ་དེ་ནང་ཡོད་མི་གི་ག་ར་དེ་ལས་ཏེ་གྲོས་ཁ་འདི་གཅིག་སྦེ་ཐོན། གྲོས་གཞི་འདི་གཅིག་སྦེ་ཐོན་ཏེ་ཆོ་ག་འདི་གཅིག་སྦེ་ཐོན་ནི་འདི་གིས་ཏེ་ག་ར་གིས་དང་པ་ར་ད་ཨ་ནི་མོ་ལྷ་འདི་ཏེ་འབོ་བར་བཏང་ནི་སྦེ་དེ་ལས་ཏེ་ཁ་འཆམ་ཅི་ཨིན་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ཏེ་ཨ་ནི་མོ་ཏེ་སྡོད་ས་འདི་མོ་གི་རྨགཔ་འདི་ཀླུ་ཨིན་ཟེར་མས་པ། ད་ཨ་ནི་དམར་ཤོད་ཤེལ་དཀར་ལྷ་བྲག་ཟེར་མི་འདི་ནང་ལུ་ད་ཨ་ཕི་ནང་ལུ་དེ་ལས་ཏེ་ཀླུ་གི་ཕོ་བྲང་ཡོད་ཟེར་སླབ་མས། ཀླུ་གི་ཕོ་བྲང་ང་བཅས་ནཱ་ད་ལྟོ་སླབ་ནི་འདུག་པ་སྨོ་ལགས། ཨ་ནི་ནང་ལུ་ཀླུ་གི་ཕོ་བྲང་ཡོད་ལོ་ཨ་ནི་ལུ་ཟེར། ད་ཨ་ནི་ནང་ལུ་དེ་ལས་ཏེ་འོག་ཀླུ་ལས་དེ་ལས་ཏེ་ཀླུ་ཁྲི་སྣང་བ་གཟི་ལྡན་ཟེར་མི་འདི་ད་ཨ་ནི་མོ་འབོ་བར་བཏང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་གུ་རུ་རིན་པོ་ཆེ་འདི་གིས་མཁྱེན་ནི་འདི་གིས་ད་དེ་ལས་ཏེ་གུ་རུ་རིན་པོ་ཆེ་གིས་ཨ་ནི་ནང་ཡོད་མི་གི་དེ་ལས་ཏེ་མོ་ལྷ་འདི་ཧེ་མ་ལས་ར་གུ་རུ་རིན་པོ་ཆེ་གི་མངའ་འོག་ལུ་ཚུད་ཚུད་དམ་ལུ་བཏགས་ས་མི་གི་ཅིག་ཨིན་ཟེར་མས་པ། ད་ཨ་ནི་འབད་ནི་འདི་གིས་ཏེ་གུ་རུ་རིན་པོ་ཆེ་གིས་ཧེང་སྐལ་ར་དེ་ལས་ཏེ་དོ་རུང་ཀླུ་འདི་ཚུ་ལུ་ཀླུ་འདི་ཚུ་གི་མུ་གབ་བཀབ་སྟེ་གི་སྦེ་ཀླུ་འདི་ཚུ་གིས་ཧ་གོ་མ་བཅུག་ནི་གི་ཏེ་ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན་ཐབས་ཤེས་ག་ཅི་འབད་བ་ཅིན་དྲག་ག་ཟེར་མི་འདི་ཀླུ་འདི་ཚུ་གིས་ཧ་གོ་མ་བཅུག་ནི་གི་དོན་དག་ལུ་དེ་ལས་ཏེ་མུ་གབ་བཀབ་བཞག་སྦེ་འབད་ཞིནམ་ད་དེ་ལས་ཏེ་མོ་ལུ་དེ་ལས་ཏེ་གུ་རུ་རིན་པོ་ཆེ་གིས་བཀའ་དེ་སྦེ་གནང་ཡི་ཟེར་ཨིན་པས་ལགས། ཡ། ད་ཀླུ་གི་གཙུག་ན་རིན་ཆེན་གྱིས་ཁྱོད་མོ་བཏབ་ནི་གི་དོན་དག་ལུ་འབོ་བར་བཏང་སྟེ་ཟེར། ད་ ད་ཁྱོད་འབོ་བར་བཏང་སྟེ་ད་རེས་ཁྱོད་ཀྱིས་འཐུས་ཤོར་ནི་མི་འོང་སྨ་རེ་ཟེར། ང་གིས་ཁྱོད་ལུ་དེ་ལས་ཏེ་ལཱ་ཅིག་བསྐུལ་ནི་ཡོད་ཟེར། ད་ཀླུ་གི་གཙུག་ན་རིན་ཆེན་འདི་གིས་ཏེ་ཁྱོད་འབད་ས་ལུ་འབོ་བར་འོང་མི་སྐབས་ལུ་ཁྱོད་འདི་མོ་བཏབ་པའི་གི་སྐབས་ལུ་ཏེ་ཁྱོད་ཀྱིས་དེ་སྦེ་སླབ་དགོ་ཟེར། མོ་འདི་གི་དོན་འདི་ཁྱོད་ཀྱིས་དེ་སྦེ་སླབ་དགོ་ཟེར། ད་ཁྱེད་ཀླུ་ཆ་ཁྱབ་ག་ར་ཏེ་ནད་གཞི་གིས་ཟིན་དོ་ཨིན་པས། ཨ་ནི་ནད་འདི་ལས་དྲག་ནི་གི་དོན་དག་ལུ་རྔ་ཡབ་པདྨ་གླིང་གི་ཞིང་ཁམས་ནང་ལུ་སྔགས་འཆང་རཀྴ་ཐོད་ཕྲེང་རྩལ་ཟེར་ཨ་ནི་སྲིན་པོའི་རྒྱལཔོ་ཨ་ནི་གི་གདན་དྲངས་ཞིནམ་ལས་ཁོ་གིས་བཅོ་ཁ་རྐྱབ་ནི་མ་གཏོགས་ཅིག་ལུ་གཞན་དང་གཞན་ག་གིས་ད་རེས་ཁྱེད་ཀྱི་ཀླུ་ལུ་ཐོབ་པའི་གི་ནད་གཞི་འདི་ཀླུ་ལུ་ཟིན་ཡོད་པའི་ནད་གཞི་འདི་ག་གིས་བཅོ་ཁ་རྐྱབ་མི་ཚུགས། ག་གིས་ཕན་མི་ཐོགས་ཟེར། ཁྱོད་ཀྱིས་ཨ་ནི་སྦེ་སླབ་དགོ་སྨ་རེ་ཟེར། ད་དེ་གི་ནང་དོན་ཉིད་ལས་ཁྱེད་ཀྱི་ནད་གཞི་འདི་ག་ཕན་ཐོགས་པ་མ་ཚད་ཁྱེད་ཀྱི་ནད་གཞི་འདི་རྩ་མེད་སྦེ་ར་ལྷག་འཕྲོ་མེད་པར་སྦེ་ར་དག་སྟེ་འགྱོ་དགོཔ་བཟུམ་ཅིག་འབད་བ་ཅིན་ཁོ་གིས་གསུངས་པའི་གི་བཀའ་འདི་ཅི་གསུང་དང་ལེན་འབད་དགོ་ཟེར། ད་ཨ་ནི་སྦེ་མ་འབདཝ་བཟུམ་ཅིག་འབད་བ་ཅིན་ད་ད་ལྟོ་གི་ནད་གཞི་འདི་ལས་བརྟེན་ཏེ་ཁྱེད་ཀླུ་ལུ་ཐོན་མི་གི་ནད་གཞི་འདི་ལས་བརྟེན་ཏེ་གིས་སྦེ་ཁྱེད་ཀླུ་ཡི་རྒྱལ་ཁབ་འདི་མིང་ར་མེད་པར་ལྷག་འཕྲོ་ར་མེད་པར་སྟོངམ་འགྱོ་ནི་གི་ཉེན་ཁ་འདུག་སྨ་རེ་ཟེར། ནད་ཡམས་འདི་གིས་སྦེ་མི་ག་ར་གྲངས་མ་ཐུབ་པར་ཤི་སྟེ་གིས་སྦེ་ད་ཨ་ནི་སྦེ་དེ་ལས་འགྱོ་ནི་གི་ཉེན་ཁ་འདུག། དེ་འབད་ནི་འདི་གིས་ད་ཁྱོད་ཀྱིས་ཕན་ནི་གི་དོན་དག་ལུ་ད་ཨ་ནི་རྔ་ཡབ་གླིང་ལས་དེ་ལས་ཏེ་རཀྴ་ཐོད་ཕྲེང་རྩལ་འདི་ཏེ་གདན་དྲངས་ཟེར། བཅོ་ཁ་རྐྱབ། ཁོ་གིས་གསུངས་མི་འདི་ཁྱོད་ཀྱིས་འབད་དགོ་ཟེར། ད་ཨ་ནི་སྦེ་སླབ་དགོ་སྨ་རེ་ཟེར། གཏམ་ལ་ཚིག་སྦྱོར་ཟེར། བཟང་དྲུག་ལ་སྨན་ཁ་ཚར་ཟེར། སྐྱེན་པའི་སྨྱུག་ལ་མགྱོགས་འགྲོ་ཟེར་དཔེ་ཨིན་མས། ད་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་སླབ་དགོ་སྨ་རེ་ཟེར། གུ་རུ་རིན་པོ་ཆེ་གིས་ད་ཨ་ནི་མོ་ལུ་དེ་ལས་ཨ་ནི་སྦེ་བཀའ་གནང་བཞག་ཡི་ཟེར་ཨིན་པས་ལགས། ད་དེ་ལས་ཏེ་དུས་ཚོད་དེ་གི་སྐབས་ལུ་ད་ཀླུ་གི་བུ་ཨིན་པས་ལགས། ཨ་ནི་ཀླུ་ཕྲུག་རྣ་བ་གཟི་ལྡན་ཟེར་མི་འདི་ཏེ་མར་ལས་ཁོང་གི་ཀླུ་གི་རྒྱལཔོ་དང་བློན་པོ་འདི་ཚུ་གིས་དེ་ལས་ཏེ་གསུང་གྲོས་ཀྱི་བཅུད་བཏགས་ཏེ་གིས་སྦེ་ཁོ་ཏེ་ཨ་ནི་མོ་འབོ་བར་སོང་ཡི་ཟེར་ཨིན་མས་ལགས། ཁོ་གིས་ད་མཚོ་མ་དྲོས་པ་ནང་ལས་དེ་ལས་ཏེ་ཀླུ་ལུ་རྫུ་འཕྲུལ་ཡོད་ནི་འདི་གིས་རྫུ་འཕྲུལ་གྱིས་དུས་ཡུན་ཐུང་ཅིག་ལུ་ར་ད་ཨ་ནི་གི་མོ་གི་ས་གོ་ནང་ལུ་དེ་ལས་ལྷོདཔ་ད་ལུ་ཏེ་མོ་གི་སྐུ་མདུན་བཅར་སྦེ་ཏེ་མོ་ལྷ་རྡོ་རྗེ་ངང་དཀར་ཟེར་མི་འདི་ལུ་ཏེ་ཕྱག་མཇལ་སྦེ་ཏེ་ནོར་བུ་ཤེལ་འོད་ཟེར་མི་དེ་ལས་ཏེ་ཅི་ཡོད་ཟེར་མི་ནོར་བུ་ཤེལ་འོད་ནོར་བུ་མིག་གསུམ་ལོ་མིག་ལྔ་ལོ་མིག་གཅིག་ལོ་ཟེར་འདུག་པ་སྨོ། ཨ་ནི་ཅིག་འབད་མི་ཅིག་ཀླུ་ཡི་ནོར་བུ་ཅིག་ད་ཨ་ནི་མོ་ལུ་ཕུལ་སྦེ་འབད་ཞིནམ་ཕྱག་མཇལ་འདི་ཕུལ་སྦེ་འབད་ཞིནམ་ཏེ་དེ་སྦེ་ཞུ་ཡི་ཟེར་མས་ཡ། སྣང་སྲིད་ཆུ་ཡི་བདག་པོ་ཟེར། མངོན་ཤེས་འཕྲུལ་གྱི་རྒྱལ་པོ་ཟེར། ཀུན་ཤེས་ལྷ་ཡི་མིག་ལྡན་ལགས་ཟེར་མོ་ལུ་ཞུཝ་ཨིན་པས། ང་བཅས་ཀླུ་ཡི་རྒྱལ་ཁམས་ནང་ལུ་ད་ཨ་ནི་བཟུམ་གྱི་ནད་རིམས་མ་འདྲཝ་18ཟེར་སླབ་མས་ལགས། ནད་རིམས་མ་འདྲཝ་18ཧེ་མ་ལས་རྩ་ལས་ཐོན་མ་མྱོངམ་ཧེ་མ་ལས་རྩ་ལས་གོ་མ་མྱོང་མི་གི་ཏེ་ནད་གཞི་ཨ་ནེམ་ཅིག་བྱུང་སྟེ་གིས་སྦེ་ཏེ་ང་བཅས་ནད་གཞི་འདི་རྒྱུ་ག་ཅི་ལས་བརྟེན་ཏེ་རྒྱུ་ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན། རྐྱེན་ག་ཅི་ལས་བརྟེན་ཏེ་གྲུབ་གྲུབཔ་ཨིན་ན། ང་བཅས་ཀྱིས་རྩ་ལས་ཧ་མ་གོ་བའི་ཁར་ལུ་ད་ཨ་ནི་ནད་གཞི་འདི་ལུ་ཕན་པའི་གི་ཐབས་ཤེས་ག་ཅི་སྒྲིག་ནི་ཨིན་ན་ར་མ་ཤེས་པར་ཏེ་ང་བཅས་ཨ་ནི་སྦེ་ལུས་སོ་ཡི་ཟེར། ད་འདི་ལུ་ཕན་པའི་གི་ཐབས་དང་ཏེ་ནད་གཞི་འདི་གསོ་ནི་གི་དོན་དག་ལུ་ད་ཏེ་ཁྱེད་ཀྱིས་ཏེ་རྒྱབ་སྐྱོར་མཛད་དགོ་པས་ཟེར། ཁྱེད་འཛམ་བུ་གླིང་ནང་བཞུགས་མི་གི་བར་གྱི་གཉན་ཨིན་མས་སྨོ། ཨ་ནི་གི་གཉན་ཟེར་སླབ་ཟེར་ཅི་རུང་བཙན་གྱི་རིགས་ཨིན་མས། ཨ་ནི་འདི་དང་ཏེ་ང་བཅས་འོག་གི་ཀླུ་ང་བཅས་ཆ་ཁྱབ་ཅིག་ང་བཅས་ཆ་ཁྱབ་གཅིག་ཁར་ལུ་མཐུན་ལམ་ཡོད་ཟེར། དེ་གི་ནང་དོན་ཉིད་ལས་ཁྱོད་བཟུམ་ཅིག་འབད་བ་ཅིན་ཁྱོད་ཀྱི་མོ་གི་རྨགཔ་འདི་འོག་གི་ཀླུ་ལས་ཨིན་དོ་མས། ཏེ་ཨ་ནི་ཨིན་ནི་འདི་གིས་ཁྱོད་ཀྱི་སྐོར་ལས་ང་བཅས་ཀྱིས་ལེགས་ཤོམ་སྦེ་ར་ཤེས། ཁྱོད་ཀྱིས་གནམ་མེད་ས་མེད་མོ་མངོན་ཤེས་ཐོགས་པ་མེད་པ་སྦེ་ད་ཨ་ནི་སྦེ་ཏེ་གནམ་མེད་ས་མེད་གཏམ་སྙན་གྲགས་གྲགས་སྡོད་མི་གི་མོ་ལྷ་རྡོ་རྗེ་ངང་དཀར་ཟེར་ཏེ་ཁྱོད་ཨིན་ཟེར། ད་ཨ་ནི་ཁྱོད་གདན་དྲངམ་ལུ་ཏེ་ཀླུ་ཡི་རྒྱལ་པོ་གཙུག་ན་རིན་ཆེན་འདི་གིས་ཏེ་ལྷ་ཕྲུག་ང་ཏེ་ཀླུ་ཕྲུག་ཀླུ་ཡི་བུ་ང་ནཱ་བཏང་བཏངམ་ཨིན་ཟེར། ད་ཁྱོད་ཀྱི་ཁ་ཐུག་ལས་འབད་ཟེར་ཅི་རུང་ར་ཏེ་ཡུལ་མ་འགྱངས་པར་སྦེ་དེ་ལས་ཚ་ངེས་བཏོན་ཏེ་གིས་སྦེ་དེ་ལས་ཏེ་བྱོན་དགོ་པས་ཟེར། ད་ཨ་ནི་སྦེ་ཀླུ་ཡི་གི་བུ་འདི་གིས་ཏེ་མོ་ལུ་ད་ཨ་ནི་སྦེ་ཞུ་ཡི་ཟེར་ཨིན་པས་ལགས། ད་ནཱ་ལས་མར་ལུ་ཏེ་གླུ་འདི་ནང་ལུ་ཏེ་ལེ་ཤ་འདུག་ལགས། ད་དེ་ཚུ་གླུ་འདི་ཚུ་དཔེ་དང་དོན་སྦྲགས་ཏེ་གིས་སྦེ་ཏེ་དོ་རུང་ལེ་ཤ་འདུག། ད་དེ་ཚུ་ཞུ་དགོཔ་མིན་འདུག་ལགས། ད་དོན་དག་ངོ་མ་འདི་ད་ཨ་ནི་སྦེ་ད་ཅི་ཡར་ལས་སླབ་དོ་བཟུམ་ཅིག་ར་ཨིན་པས། ཁྱོད་ཨ་ནི་སྦེ་ཀླུ་ཡུལ་ལུ་བྱོན་དགོ་པས་ཟེར་ཨ་ནི་སྦེ་ཞུཝ་ད་ལུ་ད་མོ་ལྷ་རྡོ་རྗེ་ངང་དཀར་ཟེར་མི་འདི་གིས་ཏེ་མོ་མནོ་བསམ་བཏང་ཡི་ཟེར་སླབ་མས། ཡ་ཟེར། ད་ཁ་ཙ་སློབ་དཔོན་པདྨ་འབྱུང་གནས་འདི་གིས་ཏེ་ང་ལུ་ཨ་ནི་ཅིག་བཀའ་གནང་ཡི་པ་ཟེར། ད་ཨ་ནི་ད་རིས་ཨིནམ་འོང་ནི་མས་སྨ་རེ་ཟེར། ཏེ་གུ་རུ་རིན་པོ་ཆེ་གིས་མོ་ལུ་བཀའ་གནང་མི་འདི་ཏེ་མོ་གི་སེམས་ཁར་དྲན་སྦེ་ཡོད་ཤུལ་ད་དེ་ལས་ཏེ་གུ་རུ་རིན་པོ་ཆེ་གི་སྐུ་མདུན་ལས་ཁས་བླངས་མི་འདི་ད་ཨ་ནི་སྦེ་མར་སླབ་དགོ་མི་འདི་མོ་སེམས་ཁར་བཞག་སྦེ་ཡོད་ཤུལ་ད་མོ་གིས་དེ་ལས་ཏེ་ ད་གུ་རུ་རིན་པོ་ཆེ་གིས་གསུངས་མི་འདི་ད་རིས་ཨིན་མས་སྨ་རེ་ཟེར་མནོ་བསམ་བཏང་མི་འབད་ཞིནམ་ཏེ་མོ་གིས་སླབ་ཅི་ཟེར་མས། ཡ་ཡ་ལེགས་སོ་ལེགས་སོ་ཟེར། ལེགས་ཤོམ་ཨིན་པས་ཟེར། ང་བཅས་བར་གྱི་གཉན་ཟེར་ད་བར་གྱི་བཙན་འདི་མས། བར་གྱི་བཙན་འདི་དང་ཁྱོད་འོག་གི་ཀླུ་ཆ་ཁྱབ་ང་བཅས་ཕོ་རྒནམ་དང་ནུ་གཅུང་བཟུམ་སྦེ་ཟེར། ཨ་ཞེམ་དང་སྲིངམོ་བཟུམ་སྦེ་ཟེར། ཕམ་གཅིག་གི་སྤུན་ཆ་བཟུམ་སྦེ་ང་བཅས་ཆ་ཁྱབ་གནམ་མེད་ས་མེད་མཐུན་ལམ་གཅིག་ཁར་བཟོ་བཟོཝ་ཨིན་ཟེར། གཅིག་ལུ་གནོདཔ་བྱུང་པ་ཅིན་ཀླུ་ལུ་གནོདཔ་བྱུང་པ་ཅིན་ང་བཅས་བར་གྱི་བཙན་གྱིས་རུབ་བསད་ནི་སྦེ། བཙན་ལུ་གནོདཔ་བྱུང་པ་ཅིན་འོག་གི་ཀླུ་གིས་རུབ་བསད་ནི་སྦེ། ང་བཅས་གནམ་མེད་ས་མེད་མཐུན་ལམ་མི་མཐུན་དགུ་མཐུན་ཏེ་ཡོད་མི་ཅིག་ཨིན་ཟེར། ད་ད་རིས་ཁྱོད་ལུ་སྟབས་མ་བདེཝ་ད་ཨ་ནི་སྦེ་དེ་ལས་ཏེ་བྱུང་མི་གི་སྐབས་ལུ་ད་ང་བཅས་ཀྱིས་མ་བསད་པར་ཏེ་ག་གིས་བསད་ནི་ཟེར། ད་དེ་སྦེ་ར་ཨིན་ཟེར། ད་ནཱ་ལས་མར་དཔེ་གཞན་མི་ལེ་ཤ་འདུག་ལགས། ད་དུས་ཚོད་ཞུ་ཤེས་ཀྱི་དོན་དག་འདི་ར་ཨ་ནི་མས། ད་ཐབས་ཤེས་ག་ཅི་ར་ཨིན་ཟེར་ཅི་རུང་ར་ད་བསྟུན་དགོ་པའི་གི་དུས་ཚོད་ཁར་ལྷོདཔ་ཨིན་པས། མོ་བཏབ་ནི་ཨིན་རུང་ག་ཅི་འབད་རུང་ཐབས་ཤེས་འདྲ་མ་འདྲ་ཅིག་གི་ཐོག་ལས་སྦེ་ད་ང་གིས་ཁྱོད་ཀྱི་ཀླུ་གི་དཀའ་ངལ་འདི་སེལ་གེ་ཟེར་ཏེ་མོ་གིས་ཁ་བཟེད་ཞིནམ་ད་དེ་སྦེ་སྡོད་ཐབས་མིན་འདུག་ཟེར། ད་མོ་བཏབ་ནི་དང་དེ་ལས་ག་ཅི་གི་སྐབས་ལུ་དགོ་མི་གི་ཅ་ལ་འདི་ཚུ་ཨིན་པས་ལགས། རྒྱུ་ཆ་360ཟེར། གདན་ཁྲི་1500ཟེར། མོ་དིལ་150ཟེར། ལྷ་དར་32། གབ་ཙེ་3600། དེ་ལས་མོ་ཡི་ཨ་ནི་བཟུམ་སྦེ་ཏེ་མོ་བཏབ་ད་ལུ་དགོ་ནི་གནམ་མེད་ས་མེད་ཡོད་དོ་མས། ཨ་ནི་འདི་ཚུ་མོ་ཡི་དེ་ལས་ཏེ་ཡི་གུ་ཐོག་ལས་རྐྱབ་ནི་གི་ཨ་ནི་དེ་ལས་ཏེ་རྟ་གི་རྒྱབ་50། ཏེ་མདོར་བསྡུ་བ་ཅིན་ཨ་ནི་མོ་བཏབ་ད་ལུ་དགོ་ནི་གི་རྫས་རྡེའུ་ལག་ཆ་ཡི་གུ་དེ་ལས་དཔེ་ཆ་ག་ར་བསྡོམས་ཏེ་གི་སྦེ་འབད་ཞིནམ་ད་བཙན་གྱི་རྟ་རྒྱབ་50། ད་ཨ་ནི་སྦེ་བཀལ་སྦེ་འབད་ཞིནམ་ད་དེ་ལས་ཏེ་མོ་དང་དེ་ལས་ཀླུ་ཕྲུག་སྣང་བ་འོད་ལྡན་ཨ་ནི་གཉིས་ཆ་ར་མཉམ་གཅིག་སྦེ་དེ་ལས་ཏེ་ཡུད་ཐེངས་གཅིག་གི་ནང་ན་ལུ་གཉིས་ཆ་ར་ལུ་ར་རྫུ་འཕྲུལ་ཡོད་ནི་འདི་གིས་དེ་ལས་ཏེ་མཚོ་མ་དྲོས་པའི་གི་ནང་ལས་མར་ཨ་སྦེ་ཏེ་འོག་ཀླུ་ཡུལ་ལུ་དེ་ལས་ཏེ་ལྷོད་ཅི་ཟེར་ཨིན་པས་ལགས། ད་མར་ལྷོད་ད་དེ་ལས་ཏེ་རིམ་པ་བཞིན་དུ་ཀླུ་གི་གཙུག་ན་རིན་ཆེན་གྱི་སྐུ་མདུན་བཅར། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་ཏེ་ཀླུ་གི་གཙུག་ན་རིན་ཆེན་འདི་གིས་ཏེ་དེ་སྦེ་གསུངས་ཡི་ཟེར་སླབ་མས་ལགས། ཡ་ནོར་བུ་ཐིམ་ཡོད་མིན་ཟེར་ཆུ་ཤེལ་མཚན་ལྡན་ཀུན་འཇོམས་ཟེར་མི་ཅིག་ཡོད་དོ་མས། ད་ནོར་བུ་ཨིན་མས། ཀླུ་གི་ནོར་བུ་འདི། ད་ཨ་ནི་འདི་དེ་ལས་ཏེ་ནོར་བུ་ཐིམ་ཡོད་མིན་ཟེར་མི་ཅིག་དང་དེ་ལས་ཆུ་ཤེལ་ཚད་པའི་གི་ནད་འཇོམས་ཚུགས་མི་གི་དེ་ལས་ཏེ་ཕྲེང་བ་ཅིག་འདུག་ཟེར་སླབ་མས། ཕྱེངམ་བཟུམ་ཅིག། ཨ་ནི་གཉིསཔོ་འདི་དེ་ལས་ཏེ་ལྷ་མོ་ངང་དཀར་འདི་ལུ་ཏེ་ཀླུ་ཡི་གཙུག་ན་རིན་ཆེན་འདི་གིས་མོ་མར་འབོ་མི་གི་མགྱོནམ་གཙོ་ཅན་འདི་མོ་འབད་ནི་འདི་གིས་ཏེ་གཙུག་ན་རིན་ཆེན་འདི་གིས་ཏེ་མོ་ལུ་གི་སྐུ་མདུན་ལུ་ད་ཨ་ནི་འདི་འབུལ་བ་འདི་ཕུལ་སྦེ་འབད་ཞིནམ་ད་ཀླུ་ཡི་གཙུག་ན་རིན་ཆེན་འདི་གིས་མོ་ལུ་ཞུ་བ་གི་དོན་དག་ལུ་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ཨ་ནཱ་བཞག་གེ་ལགས་ད་རེས།